ད་རིས་ང་གིས་ཁྱོད་ཚུ་ལུ་སྲུང་ཐུང་ཀུ་ཅིག་བཏང་ནི་ཨིན། སྲུང་འདི་གི་དོན་ཚན་གོ་རབས། ཧེ་མ་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་ངག་དབང་རྣམ་རྒྱལ་སྐུ་ཐེངས་བདེ་ཆེན་ཕོ་བྲང་ནང་ཆོས་སྲིད་དར་ཞིང་རྒྱས་ཏེ་བཞུགས་པའི་སྒང་ཨ་རྟག་ར་དད་པ་ཡོད་མི་སྦྱིན་བདག་ཚུ་གིས་ཕུལ་ཆ་རྟ་ནོར་གསེར་དངུལ་ཟངས་ལྕགས་ཚུ་ཉིནམ་གཅིག་ཡང་མ་ཆད་པར་ཕུལ་མི་ཐོན་དོ་ཡོདཔ་ཨིན་མས། ཚར་གཅིག་འབདཝ་ད་མར་སྒོ་ར་ཁ་ལུ་སྡོད་མི་གོ་རབས་ཀྱི་ཕོ་གསརམ་ལུ་གཏམ་འདི་བཞུགས་ས་གསེར་ཁྲི་གུ་ཨིན་མས། བཞུགས་བཞུགས་ས་ར་ཕུལ་ཆ་ཕུལ་མི་ཡང་ལེ་ཤ་འདུག། ང་ཉིནམ་ད་རིས་ནངས་པ་མེད་པར་སྒོ་ར་ཁར་སྡོད་དེ་ལོ་མང་ཧེ་ཟེར་ཡར་སོང་རུང་ང་ལུ་ཕོ་གཅིག་ལས་བརྒལ་ཏེ་ཐོབ་ཁུངས་གཞན་ཁྱད་ཅམ་གནང་བཞག་ཅིག་ཡང་མིན་འདུག། དེ་འབད་དེ་ཁྱེད་གུ་རྩ་ལས་ར་མི་བཏུབ་པས་མནོ། ཉིནམ་གཅིག་འབདཝ་ད་བླ་མའི་སྐུ་མདུན་བཅར་ཏེ་བླམ་རིན་པོ་ཆེ་ང་གིས་སྒོ་ར་ཁར་སྡོད་དེ་ལོ་མང་ཧེ་ཟེར་ཅིག་ལང་སོང་རུང་ཐོབ་ལམ་ཞབས་ས་ལས་གནང་མི་ཕོ་གཅིག་ལས་བརྒལ་ཏེ་གཞན་ག་ནི་ཡང་མེད། ང་ལུ་ཐོབ་ལམ་ད་རེས་བ་དྲགཔ་ཅིག་བཟོ་ནིའི་ཐབས་ག་ཅི་ཅིག་འབད་བ་ཅིན་དྲག་ག་བླམ་རིན་པོ་ཆེ་གིས་ཐུགས་ཐག་ཅིག་གཟིགས་གནང་ཟེར་ཞུ་ཞུཝ་མས། བླམ་གིས་དེ་འཕྲོ་ལས་དོན་དག་དེ་ཅིག་ལས་མེད་པ་ཅིན་ཐུགས་ཐག་གཟིགས་དགོཔ་ཡང་མིན་ནུག། ནངས་པ་ཉིནམ་གཅིག་ང་ལུ་ཕུལ་ཆ་རྟ་ནོར་གསེར་དངུལ་ཚུ་ག་ཅི་ར་ཕུལ་མི་ཐོན་རུང་ཁྱོད་ར་འབག་ཤིག་ཟེར་གསུངས་ནུག། གོ་རབས་འདི་སེམས་ཡང་རྩ་ཐོག་ར་བཏང་རུང་བླམ་གིས་བཀའ་གནང་ཚར་ཚརཝ་འབད་ནི་དེ་གིས་ནངས་པ་དྲོ་པ་ཧ་སག་སྟེ་ར་སྒོ་ར་ཁར་ཐོན་ཏེ་བླམ་མཇལ་མི་ག་དེམ་ཅིག་ཐོན་འོང་ག་མནོ་སྒུག་སྡོད་སྡོདཔ་ཨིན་མས། དེ་འབདཝ་ད་དེ་ཚེ་ཉིནམ་གཅིག་སྤུངས་ཐང་རྫོང་ནང་འོང་མི་མི་ག་ར་འབད་བ་རྟ་དང་ནོར་ཕུལ་མི་ཕར་བཞག་ཆུང་མ་ཆུང་མ་ཡང་ཕུལ་མི་ཡང་མ་ཐོན་པས། ཨིན་རུང་ཕྱི་རུ་གནམ་སྲོ་རནམ་ད་ཨཔ་རྒན་རྒས་ཅིག་གིས་ནོར་གྱི་ཀོཝ་ཁུར་ཆ་ཅིག་ཕྱག་མཇལ་ཕུལ་ནི་སྦེ་འབག་འོངམ་ད་གོ་རབས་ཀྱིས་ད་རིས་ཉིནམ་གཅིག་ཕུལ་ཆ་ག་ཅི་ར་ཕུལ་མི་ཐོན་རུང་བླམ་གིས་ང་ལུ་གནང་གནངམ་ཨིན་ཟེར་ཁོ་གིས་ལན་བཞག་བཞགཔ་མས། དེ་གི་ནངས་པ་དྲོ་པ་གསོལ་ཇ་བཞེས་ཞིནམ་ལས་བླམ་གིས་གོ་རབས་ལུ་གཟིགས་ཏེ་ཝའི་གོ་རབས་ཁ་ཙ་ཁྱོད་ཀྱིས་ག་ཅི་ཐོབ་ཅི་གོ་ཟེར་གསུངས་ནུག། གོ་རབས་ཀྱིས་ཀོཝ་ཁུར་ཆ་གཅིག་ལས་བརྒལ་ཏེ་གཞན་ག་ནི་ཡང་མ་ཐོབ་ཟེར་ཞུ་ཞུཝ་མས། བླམ་གིས་ཝའི་ཡ་མཚན་ཆེ་མི་ཆེ་དེ་ག་ཅི་གི་སྐྱོན་ཨིན་ན་ཟེར་མངོན་ཤེས་ཀྱིས་གཟིགས་ཏེ་དེ་སྦེ་གསུངས། ཡུལ་ཅིག་ནང་བླམ་རྩིས་མི་ཅིག་སྡོད་ནུག། ཁོ་གིས་ཡང་ཁྱོད་མ་བྱིན་གྱི་དགེ་བའི་ལཱ་གཞན་ག་ནི་ཡང་མ་འབད་བར་ཉིནམ་རེ་ཆད་མེད་པར་བླམ་རྩིས་མི་ཅིག་གི་ལཱ་ལུ་གནམ་མེད་ས་མེད་ཤུགས་བཏོན་ཏེ་སྡོད་དོ་ཡོདཔ་མས། ནམ་ཅིག་འབདཝ་ད་གནམ་སྲོ་ཁམ་ཅིག་ལུ་ཅ་ལ་ཚུ་ག་ར་དམ་བཙག་སྦེ་འགྱོ་ནི་འབདཝ་ད་ཀོཝ་དྲག་དུམ་ཅིག་ཕྱི་ཁོག་ལས་སོང་མི་དེ་ལུ་བཙོང་ནི་ཉམས་ཟེར་སྡོདཔ་ད་ཅང་ཅིག་ཅིག་ཁ་ཐུག་རྐྱབ་སྦེ་ཡ་ཁྱོད་ག་འགྱོ་ཟེར་སླབ་སྦེ་ཅིག་བཏང་། དེ་སྒང་གི་རོ་ཁྱི་དེ་ད་རིས་ཁྱོད་ལུ་ཀོཝ་འབག་མི་དེ་ཨིན། དེ་སྒང་གི་བླམ་རྩིས་མི་དེ་ཁྱོད་ར་ཨིན་མས། ཁྱོད་ཀྱིས་འདོད་ཡོན་ལོངས་སྤྱོད་ཐོབ་ནིའི་དོན་ལུ་ཚོགས་བསགས་སྒྲིབ་སྦྱང་སྦོམ་འབད་དགོ་པས། དེ་མེན་པ་ཅིན་རྒྱུ་ནོར་ལོངས་སྤྱོད་བཏང་ནི་གི་ཐབས་གཞན་རྩ་ལས་ར་མིན་འདུག་ཟེར་གསུངས། ལའིཀ་ཅིག་ཤེར་ཅིག་དེ་ནང་སྲུང་འདི་ལུ་དགའ་བ་ཅིན་སབ་སི་ཀརའིབ་ཅིག་མཛད་དེ་བཀའ་དྲིན་བསྐྱང་གནང་། བཀའ་དྲིན་ཆེ།